ལགས་སོ། སྐུ་གཟུགས་བཟང་པོ་ཨ་ནི་ཞུ་ལེ་ལགས། ནི་ཇི་ཨོ་ཐ་ཆམ་ག་མང་པོ་རང་ནི་ཕྲེང་བ་ག་སྐོར་ག་ཞུན་ཆུ་བ་ཆ་ལགས། ཨོམ་ཕྲེང་བ་ནང་ག་བུ་དབྱེ་བ་ད་བུ་ཐ་ནི་ལགས། ནི་ཞི་བྱེད་དབང་དྲག་ག་ཕྲེང་བ་ཨ་ནི་ཕྱེཝ་ཕེ་ལགས། ཞི་བྱེད་དབང་དྲག་ག་ཕྲེང་བ་ཕྱི་ནང་གི་ཞི་བ་ག་ཕྲེང་བ་སྐོར་ག་ཞུན་ཆུ་མ་ཐི་ནོང་བྱེད་པ་ག་ཕྲེང་བ་སྐོར་ག་ཞུ་ལེ་ལགས། ང་བྱེད་པ་ཨ་ནི་བུ་སྒྲུབ་པའི་སྐབས་ག་ཕྲེང་བ་ཧང་ད་བུ་ཆ་སྤེ་མོ་འོ་ད་སྐོར་ག་ནི་ཏི་དང་ཞུ་ལེ་གི་ས་ཨ་ནི་མི་བ་ཆ་ལགས། སྤྱིར་བཏང་ཨའི་ཏེན་ཕྲེང་བ་ཕྲེང་མ་ཨ་ནི་བུ་ད་ཕྲེང་བ་ཕྲེང་བ་ཡེག་ཁན་ཁེ་པུ་ཤོ། ཧང་ད་བུ་ཐུར་ག་ཡེག་ཅ་གི་ལ་ཡ་དང་ནི་ལ་ཨོམ་ཕྲེང་བ་ད་ཁན་ཁེ་པུ་ཤོ་ཨིན་ཅི་མིན་ཅི་གྲངས་ཀ་ཐུར་བསགས་པེ་ག་དེན་ད་གི་ལ་མོ་དང་འུ་ཐུ་རྩ་དང་པོ་ལས་མང་གི་ལ། གྲངས་ཐུར་རྩི་ལེ་ག་དེན་ད་གི་ཕྲེང་བ་མང་གི་ལ། ཕྲེང་བ་འོ་ནུ་གྲངས་ཐུར་རྩི་ལེ་ག་ནི་གི་ནི་ད་ཨེ་བ་ག་འོ་ན་ཀའུནཊ་ཕི་ལོ་ལ་མི་ཐི་ནོང་ངམ་ཅི་ཀའུནཊ་འུ་ཐུ་ཕི་ནི་བུ་འགྲིག་པེ་མེ་ལ། གི་ནི་རང་མོ་ཕྲེང་བ་ད་ཁན་ཁེ་པུ་གྲངས་ཀ་ཨ་ལེ་ག་དེན་ད་ཐུར་གི་ཤུ་ཕྲེང་བ་ཐུར་ཨ་ནི་འུ་ཐུ་ད་བུ་རྩི་བ་རྩ་དང་པོ་ལས་མང་གི་ཨ་ནི་ཞུ་ལེ། སྤྱིར་བཏང་ཕྲེང་བ་ཡེག་ཁན་ཁེ་པུ་ཚེ་ནི་ཕྲེང་བ་ཡེག་ཁན་ཁེ་པུ་དེན་ད་ཁེ་པུ་དཔེ་ཆ་ནང་ག་ཧང་ཏེ་གསུངས་མ་ལ་དང་ནི་ལ། མདོ་གསེར་མིག་ནང་ག་དཔེ་ཆ་ནང་ག་ཨ་ནི་འོ་ད་ནང་ག་ཧང་ཏེ་གསུངས་མ་ལ་ཨ་ནི་ལ། འཁོར་བའི་ཕྱོགས་ལ་མི་འཕྲེང་ཞིང་། ཆོས་ཀྱི་ཕྱོགས་སུ་འཕྲེང་བ་ཡིན། ཨ་ནི་འུ་ཐུ་ད་བུ་གསུངས་མ་ལ་ཨ་ནི་ཞུ་ལེ། ཕྲེང་བ་ད་ཁན་ཁེ་པུ་གུ་ཚེ་ནི་དེན་ད་ཁེ་པུ་འུ་ཐུ་ད་བུ་གི་བ་ལ་ཨ་ནི་ཞུ་ལེ། ཨོམ་འུ་ཐུ་ག་ཐུང་ག་ནི་ཐི་ནོང་བྱེད་པ་གི་ཕྲེང་བ་ད་ཁན་ཁེ་པུ་ཞི་བྱེད་དབང་དྲག་ནང་གི་ཞི་བྱེད་ད་ཁན་ཁེ་པུ་བྱེད་པ་ག་ནི་འོ་ད་ག་ཕྲེང་བ་སྐོར་ག་ཞུ་ལེ་གི་ལ་ཨ་ནི་ཞུ་ལེ། ཨོམ་འུ་ཐུ་ཕྲེང་བ་ང་བྱེད་པ་དྲང་པེ་ཨ་ནི་བུ་དྲག་འོ་ན་སྐབས་ག་ཕྲེང་བ་ག་རྒྱུ་ཁེ་པུ་ཤོ་ཧང་ད་བུ་ཆ་སོ་མོ། ཕྲེང་བ་ཁེ་པུ་གྲངས་ཀ་ཧང་ད་བུ་ཆ་སོ་མོ། ཕྲེང་བ་ཁེ་པུ་དྲང་པེ་སྐབས་ག་ག་དང་འུ་ག་ཐ་ནི་དྲང་པེ་ཁེ་ལེ་མོ། ས་ནི་འུ་ག་ཐ་ནི་ཨིམ་དྲང་པེ་ཁེ་ལེ་མོ། འུ་ཐུ་སྐོར་ག་ཏི་དང་ཐུར་ཞུ་ལེ་གི་ས་ཨ་ནི་མི་བ་ཆ་ལགས། སྤྱིར་བཏང་ཨའི་ཏེན་གི་ཕྲེང་བ་ཁེ་པུ་ང་བྱེད་པར་ཨ་ནི་མ་ལ་ང་བྱེད་པ་དྲང་པེ་སྐབས་ག་ལྷ་སྒྲུབ་པེ་སྐབས་ག་ཕྲེང་བ་ཁེ་པུ་ག་རྒྱུ་ཧང་ད་བུ་ཆ་སྤེ་ཡ་དང་ནི་གསེར་གྱི་མཆོད་པ་ཆ་སྤེ་ཡོད་ལ། དངུལ་གྱི་མཆོད་པ་ཆ་སྤེ། ཟངས་ཀྱི་མཆོད་པ་ཆ་སྤེ། ནི་པདྨའི་གི་ས་བོན་གྱི་མཆོད་པ་འུ་ཐུ་བ་གི་མཆོད་པ་ག་ཕྲེང་བ་ཁེ་པུ་ཆ་སྤེ་ཡོད་ལ། རྒྱུ་ཁེ་པུ་འུ་ཐུ་ད་བུ་རྒྱུ་ཆ་སྤེ། ནི་འུ་ཐུ་ད་བུ་རྒྱུ་ཨོམ་འུ་ཐུ་ག་ཕྲེང་བ་ག་མདོག་ཧང་ད་བུ་ཆ་སྤེ་ཡ་དང་ནི་མདོག་ཁེ་པུ་ཕྲེང་བ་ག་ཁ་དོག་ཕྲེང་བ་ག་ཀ་ལར་ནི་ཧང་ད་བུ་ཆ་སྤེ་ཡ་ན། བྱེད་པ་སྐབས་ག་ཤོ་ཕྲེང་བ་སེར་པོ་ཨ་ནི་འུ་ཐུ་ད་བུ་ཕྲེང་བ་སེར་པོ་ཁེ་པུ་ཆ་སྤེ་ཨ་ནི་ཁ་དོག་ཁེ་པུ་འུ་ཐུ་ད་བུ་ཆ་སྤེ་ཨ་ནི་འུ་ཐུ་ད་བུ་གསུངས་མ་ལ་ཨ་ནི་ཞུ་ལེ་ལགས། མཁྱེན་མ་མེ། ང་བྱེད་པ་སྒྲུབ་པའི་སྐབས་ག་ཕྲེང་བ་ཁེ་པུ་ཧང་གི་མཆོད་པ་ཆ་སྤེ་ཡ། མེན་ན་གསེར་གྱི་མེན་ན་དངུལ་གྱི་མེན་ན་ཟངས་ཀྱི་མཆོད་པ་མེན་ན་པདྨ་མེ་ཏོག་ག་ས་བོན་གྱི་མཆོད་པ་ག་ཕྲེང་བ་ཆ་སྤེ་ཨ་ནི་འུ་ཐུ་ད་བུ་གསུངས་མ་ལ་ཨ་ནི་ཞུ་ལེ་ལགས། མཁྱེན་མ་མེ་ལགས། འུ་ཐུ་ད་བུ་མཆོད་པ་ཆ་སྤེ་ཨ་ནི་གསུངས་མ་ལ། འུ་ཐུ་ཨོམ་ཅི་འུ་ཐུ་ཁེ་པུ་སྦྱང་སྟེ་གི་སེམས་ཀྱི་སྐྱོ་ནི་ཨ་ནི་ཡིག་ཆ་ཏེ་མང་གི་འདུག་མོ་ཨ་ནི་ཐུགས་བསམ་བཞེས་ག་ནོ་བེ་འུ་ཐུ་མང་གི་ལགས། དཔེ་ཆ་ནང་ག་ཨའི་ཏེན་སངས་རྒྱས་བཅོམ་ལྡན་འདས་ག་དཔེ་ཆ་ནང་ག་རྒྱུད་སྡེ་ད་ག་ནང་ག་ཧང་ཏེ་གསུངས་མ་ལ་དང་ནི་ལ། ང་བྱེད་པ་དྲང་པེ་སྐབས་ག་ཕྲེང་བ་ཁེ་པུ་ཤོ་གསེར་དངུལ་ཟངས་པདྨ་མེ་ཏོག་ག་ས་བོན་གྱི་མཆོད་པ་ཆ་སྤེ་ཨ་ནི་ཤོ་དཔེ་ཆ་འོ་ནང་ག་གསུངས་མ་ལ་དང་ནི་ལ། རྒྱུད་སྡེ་ནང་ག་གསུངས་མ་ཆ། འུ་ནུ་བུ་ཧང་ཏེ་གསུངས་མ་ལ་དང་ནི་དཔེ་ཆ་ནང་ག་གསེར་དང་དངུལ་དང་ཟངས་དག་དང་། པདྨའི་ས་བོན་ཁྱད་པར་དུ། བྱེད་པ་ལ་ནི་ཕྲེང་བ་ནི་ཨ་ནི་འུ་ཐུ་ད་བུ་གསུངས་མ་ལ་ཨ་ནི་ཞུ་ལེ་ལགས། མཁྱེན་མ་མེ་ལགས། རྒྱུ་ཁེ་པུ་གསེར་དང་དངུལ་ཟངས་པདྨ་མེ་ཏོག་ག་ས་བོན་གྱི་མཆོད་པ་ག་འུ་ཐུ་ད་བུ་ཆ་སྤེ་ཨ་ནི་ཤོ་དཔེ་ཆ་ནང་ག་ང་བྱེད་པ་དྲང་པེ་སྐབས་ག་ནི་ཕྲེང་བ་ཁེ་པུ་རྒྱུ་འུ་ཐུ་ད་བུ་གི་སྒྲུབ་པ་ཆ་སྤེ་གི་ལ་ཨ་ནི་ནི་དཔེ་ཆ་ནང་ག་འོ་ནི་གསུངས་མ་ལ་ཨ་ནི་ཞུ་ལེ་ལགས། ཨོམ་འོ་ན་ནང་གི་བུ་པདྨའི་གི་ས་བོན་ད་ཁན་ཁེ་པུ་ནེ་བ་གི་མ་བྱེད་པ་བེ་ལ་མང་པོ་ར། པདྨ་ག་ས་བོན་ད་ཁན་ཁེ་པུ་འུ་ཐུ་ད་བུ་ཅ་ལ་པདྨ་མེ་ཏོག་ག་ས་བོན་ངོ་པ་གི་ལ་ན་ལ་ངོ་པ་སོ་ད་མང་གི་ཇི་ཨི་ནི་ཁི་ནིང་ཆ་རུ་ཐུར་གི་ཕན་ག་བ་ལ། ཨ་ལ་པདྨ་མེ་ཏོག་ག་ས་བོན་ད་ཁན་ཁེ་པུ་ཤོ་ པདྨའི་ས་བོན་དང་གན་གི་བུ་ཅོ་འུ་དུ་ད་བུ་ལ་ཨ་ནི་བོ་དྷི་ཕྲེང་མ་བུ་སྐྱེ་ནང་ག་འུ་དུ་གི་སྤྱོད་པ་ག་ཨ་ནི་ཕྲེང་བ་དོར་ཆས་པའི་ཨ་ནི་འུ་དུ་ད་བུ་གསུང་མ་ལ་ཨ་ནི་ཞུ་ལེ་ལ། མེ་ན་གསེར་གྱི་མེ་ན་ཟངས་ཀྱི་མེ་ན་དངུལ་གྱི་མེ་ན་པདྨ་མེ་ཏོག་ག་ས་བོན་གྱི་སྤྱོད་པ་ལྔ་བྱེད་པ་བགྲངས་པའི་ཕྲེང་བ་ཤུ་རྒྱུ་འུ་དུ་ད་བུ་གི་སྒྲུབ་པ་ག་འུ་དུ་ཕྲེང་བ་ཆས་པའི་གི་ལ་ཨ་ནི་འུ་དུ་ད་བུ་གསུང་མ་ལ་ཨ་ནི་ཞུ་ལེ། འོ་ན་ནང་ག་བུ་ཕྲེང་བ་ཁེ་བུ་མདོག་ཧང་ད་བུ་ཆས་པའི་འུ་དུ་ད་བུ་སེར་བུ་ཨ་བ་ཆོ་ག་ཕྲེང་བ་ཆས་པའི་ཨ་ནི་འུ་དུ་ད་བུ་ཆས་པའི་ཨ་ནི་འུ་དུ་ད་བུ་གསུང་མ་ལ་ཨ་ནི་ཞུ་ལེ། འུ་དུ་ད་བུ་ཨོམ་འུ་དུ་སྐབས་ག་ནི་ཨོམ་ཕྲེང་བ་ཨོམ་ལྔ་བྱེད་པ་སྐབས་གུ་བགྲངས་པའི་སྐབས་ག་ག་དང་ཨོ་ག་ཐ་ནི་བགྲངས་པའི་ཁེ་ལེ་ཡ་དང་ནི་ལ། ནི་གི་ཏི་གི་ནི་བུ་ཞུན་ཇ་ཇི་འུ་དུ་ཀེ་བུ་ཤོ་འུ་དུ་ག་དང་ཁེ་བུ་ཤོ་ཧང་ག་མི་ལེ་ཁེ་ལེ་ཡ་དང་ནི་ལ། དཔེ་ཆ་ནང་ག་ཧང་དེ་གསུང་མ་ལ་འོན་གསུང་མ་ལ། ཐེ་བུམ་རྡོ་རྗེ་ལྕགས་ཀྱུ་འཛིན་ཨ་ནི་འུ་དུ་ད་བུ་མི་ལེ་ཁེ་ལེ་ཨིན་གྱི་ལ། ཐེ་བུམ་གི་བུ་རྡོ་རྗེ་ཅིག་ཨོམ་རྡོ་རྗེ་ག་ལྕགས་ཀྱུ་གི་ལ་ཨ་ནི་འུ་དུ་ད་བུ་ཐུགས་བསམ་བཞེས་ནི། འུ་དུ་ཕྲེང་བ་པུ་ར་རང་ནི་ཨའི་དེ་ག་ནི་དགྲ་བཅོམ་པ་བ་ག་ཨིན་དགྲ་བཅོམ་པ་གི་ལ་ན་འུ་དུ་ད་བུ་མི་ལེ་ཁེ་ལེ་ཨ་ནི་འུ་དུ་ད་བུ་གསུང་མ་ལ་ཨ་ནི་ཞུ་ལེ། འོ་ན་ནང་གི་ཨོམ་ཕྲེང་བ་ཁེ་བུ་ལྔ་བྱེད་པ་བགྲངས་པའི་སྐབས་ག་ཕྲེང་བ་ཁེ་བུ་ནི་ག་དང་ཁེ་བུ་ཨོ་ད་ཐ་ནི་བགྲངས་པའི་ཁེ་ལེ་མོ་ཨ་ནི་འུ་དུ་མང་གི་ལ། ལྔ་བྱེད་པ་སྐབས་གུ་ཤོ་ག་དང་ཨོ་ད་ཐ་ནི་བགྲངས་པའི་ཁེ་ལེ་ཡོད་ལ་ཞུ་ལེ། ག་དང་ཨོ་ད་ཁེ་བུ་ག་དང་ཨོ་ད་ག་ཐ་ནི་འོ་ནི་ཨ་ནི་ལྔ་བྱེད་པ་བགྲངས་པའི་སྐབས་ག་ནི་ག་དང་ཁེ་བུ་ཨོ་ད་ཐ་ནི་བགྲངས་པའི་ཡོད་ལ་ཨ་ནི་ཞུ་ལེ། ནི་འུ་དུ་གི་ཨོམ་ཨོ་ད་ཚིང་ཚིང་ཕྲེང་བ་ཨོམ་ལྔ་བྱེད་པ་བགྲངས་པའི་སྐབས་ག་ག་དང་ཨོ་ག་ད་ཨོ་ད་ཐ་ནི་ཨོ་ད་ཐ་ནི་ཨོ་ད་དེ་ཐ་ནི་ཨོ་ཤིག་པ་ཐ་ནི་བགྲངས་ནི་ན་ལེ་མོ་ཨ་ནི་ལ། འུ་དུ་རྩ་དང་པོ་ལས་མ་ན་ལ་ཨ་ནི་གསུང་མ་ལ། ལྔ་བྱེད་པ་ཁེ་བུ་བགྲངས་པའི་སྐབས་ག་ཕྲེང་བ་ཁེ་བུ་ཤོ་ཨོ་ག་ཐ་ལེ་ཁེ་ལེ་ཡ་དང་ནི་ལ། ཨོ་ག་ཐ་ནི་བགྲངས་པའི་ཁེ་ལེ་ཡ་དང་ནི་ལ། ཨོ་ག་གསུང་མ་ལ་དང་ནི་ལྔ་བྱེད་པ་སྐབས་གུ་ལྟེ་བ་དང་ནི་ཨོ་ད་ག་ཐ་ནི་བགྲངས་པའི་ཁེ་ལེ་ཡོད་ལ། ལྟེ་བ་ད་ག་ཨ་ཐ་ག་ཨོ་ད་ཐ་ནི་ཟན་གྱི་སྦུག་སེ་ཨ་ནི་འོ་ནི་ཨ་ནི་བགྲངས་པའི་ཁེ་ལེ་ཨ་ཐ་པི་ཏི་མ་ལ་མེ་ལྟེ་བ་ཨོ་ད་དུང་ག་ཐ་ནི་བགྲངས་པའི་ཁེ་ལེ་ཨ་ནི་འུ་དུ་ད་བུ་གསུང་མ་ལ་ཨ་ནི་ཞུ་ལེ། འོ་ནི་ཡོད་ལ། འོ་ནུ་ད་བུ་གི་ཝ་ལ་ཨ་ནི་ཞུ་ལེ། ནི་ང་ཕྲེང་བ་ཨེ་ནི་ཨོམ་ལྔ་བྱེད་པ་ག་ཨེ་ཕྲེང་བ་སྐོར་ག་ནི་འུ་དུ་ད་བུ་བསམ་བློ་མི་ནི་ཨ་ནི་ཕྲེང་བ་ཁེ་བུ་བགྲངས་པའི་བགྲངས་ལུགས་བགྲངས་པའི་བགྲངས་ལུགས་ནི་འོ་ནི་གི་ལྔ་བྱེད་པ་བགྲངས་པའི་སྐབས་ག་ཕྲེང་བ་ཁེ་བུ་རྒྱུ་ཁེ་བུ་ཆ་ཚང་པའི་ཁེ་བ་འུ་དུ་ད་བུ་འུ་དུ་ད་བུ་མཐུན་རྐྱེན་ཁེ་བུ་ཡོངས་སུ་རྫོགས་པར་ཚང་པའི་རེ་ནི་ཤོ་ལྔ་སྒྲུབ་ནི་བུ་སྒྲུབ་རྟགས་རྟོགས་པ་གི་ནི་བུ་མྱུར་དུ་ཨ་ནི་ཤར་བའི་རེན་ཇ་གི་ཝ་ལ་ཨ་ནི་ཞུ་ལེ། ནི་འོ་ནི་གི་ཝ་ལ་ཧ་ནི་ལ་དཔེ་ད་བུ་དུར་ཞུ་ནི་ལ་ཨའི་ཏེན་ཨ་ཤམ་དུར་ས་ག་བཙུགས་ཐ་ནི་བུ་ཨ་ཤམ་ལི་ཁེ་བུ་ས་ག་བཙུགས་ནི་ལ་རོ་ག་མཐུན་རྐྱེན་ཁེ་བུ་ཧབ་ཏུར་མང་པོ་ཚོགས་པ་ཐུར་མཐུན་རྐྱེན་ཧབ་ཏུར་མང་པོ་ཚོགས་པ་དང་ཚང་པ་ཐུར་འོབ་ཏུར་ཨ་ཤམ་ཁེ་བུ་ལེགས་པོ་ཨ་ནི་སྐྱེ་ལེ་ཨ་ནི་ཞུ་ལེ་ལ། དོ་ཛོ་དོ་ཛོ་སྐྱེ་ལེ་ནི་ཨ་ཤམ་བུ་ལེགས་པོ་ཨ་ནི་ནམ་ནང་བུ་ཀ་ཏང་ཨ་ནི་འུ་དུ་ད་བུ་སྐྱེ་ལེ་གི་ལ་མེ། འུ་ནུ་པུ་སྐྱེ་ན་ནི་ཨའི་ཏེན་ག་ལྔ་ཁེ་བུ་བགྲངས་པའི་སྐབས་ག་བུ་ལྔ་ཁེ་བུ་བྱེད་པ་ཞི་བྱེད་དབང་དྲག་ལྔ་ཧང་དྲག་ནི་རོ་ག་མཐུན་རྐྱེན་ཁེ་བུ་བགྲངས་པའི་བགྲངས་ཐང་ཕྲེང་བ་གི་རྒྱུ་ཁེ་བུ་ཚང་པའི་ཚང་ཐང་ནི་མི་འུ་དུ་ད་བུ་ཚང་པའི་རེ་ནི་ཤོ་ཨེ་བ་ལྔ་སྒྲུབ་པའི་སྐབས་ག་བུ་འུ་དུ་ག་ལྔ་ག་ནི་རྟོགས་པ་ཨ་ནི་བུ་དྲག་འུ་ནུ་ཁེ་བུ་མྱུར་དུ་ཤར་བའི་རེ་བའི་གི་ཝ་ལ་ཨ་ནི་ཞུ་ལེ། འོ་ནི་གི་ཝ་ལ་མཁྱེན་མ་མེ་ལ། འོ་ནི་ཨ་ལ་ཀམ་ནི་ཨོམ་ཅང་ཐུར་ཞུ་ཧང་གི་ལ་ཡ་དང་ནི་ཨོམ་ལྔ་བྱེད་ཨོམ་ཕྲེང་བ་ཁེ་བུ་བྱེད་པ་ག་སྐབས་ག་ཕྲེང་བ་བྱེད་པ་ག་སྐབས་ག་གྲངས་ཀ་ཧབ་ཏུར་ཆས་པའི་ཆས་པའི་ཡ་ཨ་ནི་ཐུགས་བསམ་བཞེས་མཁན་བུ་འུ་བེ་མེ་ལ་མང་གི་མོ། ནི་ཨོམ་ལྔ་ཕྲེང་བ་ཁེ་བུ་ཕྲེང་བ་ཨོམ་ཕྲེང་བ་ཁེ་བུ་ཨོམ་ཐུར་ནིག་ཙིང་ཀའུན་ཊར་ཨོམ་108མེ། འོ་ན་ན་གི་ཧབ་ཏུར་ཆས་པའི་ཁེ་ལེ་ཡ་དང་ནི་ལ། ཧབ་ཏུར་ཆས་པའི་གི་ཝ་ལ་ན་ལྔ་བྱེད་པ་བགྲངས་པའི་སྐབས་ག་ཤོ་ཕྲེང་བ་ཨོམ་ཨེ་བ་ལྟ་བུ་རང་108ལ་མེ། 108 འུ་དུ་ཆས་པའི་ཨ་ནི་གསུང་མ་ལ་ཨ་ནི་ཞུ་ལེ། འུ་དུ་བ་ཁེ་བུ་མཐུན་རྐྱེན་ཁེ་བུ་འུ་དུ་ད་བུ་108ལ་སོགས་པ་འུ་དུ་ད་བུ་ལྔ་བགྲངས་པའི་སྐབས་ག་རོ་ག་མཐུན་རྐྱེན་ཁེ་བུ་ཁྲིག་ཁྲིག་ཚང་པའི་རེ་ནི་ལ་རང་ག་ནི་རྟོགས་པ་ཤར་བའི་དང་བྱིན་རླབས་འཇུག་པའི་དང་གཞན་དང་མ་འདྲ་བ་འཇུག་ཅ་གི་ཝ་ལ་ཨ་ནི་ཞུ་ལེ། ལགས་སོ་ལ་ལྔ་བྱེད་པ་བགྲངས་པའི་སྐབས་ག་ཕྲེང་བ་དང་ཐ་ག་དང་ཐ་ལེ་ཐ་དང་བགྲངས་པའི་བགྲངས་དང་བསམ་བློ་མིན་དང་ནི་ཕྲེང་བ་ཁེ་བུ་རྒྱུ་འུ་དུ་ད་བུ་ཆས་པའི་ཀ་ཚོན་མདོག་མདོག་འུ་དུ་ད་བུ་ཆས་པའི་གི་ལ་ཇི་གི་ནེ་བ་ག་ཞུན་ཆུ་མ་ཨ་ནི་ཞུ་ལེ། ལགས་སོ་ལ་ནི་འོ་ན་ག་ནེ་བ་ག་ཨོམ་ཅང་ལྔ་ལྔ་ཞི་བ་བགྲངས་པའི་ག་སྐབས་ག་ཤོ་ཞི་བ་ག་ཕྲེང་བ་ཧང་ད་བུ་ཆས་པའི་མ་ཤོ་འུ་ནུ་ཇི་གི་ཞུ་ཨི་ནི་ཁི་ནི་ཞུ་ནི་ནི་ཐ་ན་ག་བཙུགས་ཐོག་ཅ་ནི་གཟིགས་པའི་ག་སེ་ལེ་ག་དད་པ་ཆོ་ནི་འོ་ན་ག་གཟིགས་གནང་ཤོ་ཨ་ནི་ཞུ་ལེ། ལགས་སོ་ལ་ནེ་བ་ག་ནི་ཐུགས་ཀ་དགོངས་གཞི་ཐུགས་ཀ་རེ་བ་སེམས་ཀ་རེ་བ་པུ་རང་ཡོངས་སུ་རྫོགས་པའི་ག་སྨོན་ལམ་ཅ་ཨ་ནི་ཞུ་ལེ། འུ་དུ་ན་ཐ་བ་དུ་ནེ་བ་ག་སེམས་ཀ་སྐྱིད་ཏོང་ཏོང་སྣང་བ་སྐྱིད་པོ་ཤར་བའི་ག་སྨོན་ལམ་ཅ་ཨ་ནི་ཞུ་ལེ་ལ། ཕན་མ་གཏོང་ནི་གནོད་པ་མ་སྐྱེལ་ཤོ་ན།